ཡ་སྐུ་གཟུགས་བཟང་པོ་ལགས། ཨ་མ་མ་ཚོགས་གསུམ་མཇལ་མི་གོ་ཆ་རོགས་འདི་ཚུ། ད་ཚོགས་གསུམ་གྱི་སྐོར་ལས་ང་དུམ་གྲ་ཅིག་སྙན་ཞུ་ཕུལ་གེ་མས་ལགས་ནཱ་བུ་འདི་ཚུ་ལུ། ཨ་མ་ཚོགས་གསུམ་འདི་ག་དང་ག་གི་ཚོགས་ཨིན་ཟེར་བ་ཅིན། ཏེ་སྐོམ་རློན་རོགས་གསུམ་སླབ་མི་གི་ཏེ་མི་རྒྱུད་གསུམ་གྱི་ཚོགས་ཨིན་མས་ལགས། སྐོམ་རློན་རོགས་གསུམ་སླབ་མི་འདི་དང་པོ་འདི་འབུ་ཏེ་དུས་རབས་འབད་བ་ཅིན་དུས་རབས་13པ་མཇུག་14གི་འགོ་ཐོག་ལུ་ཏེ་བླམ་བྱ་རས་པའི་གིས་ནཱ་མེ་རག་ས་ཏེ་གི་མི་འདི་ཚུ་ག་ར་ཏེ་ཨ་ནི་གི་སྦོ་ལོགས་ཁར་གཞིས་ཆགས་སྡོད་པའི་སྐབས་ལུ་ཏེ་བླམ་བྱ་རས་པའི་གིས་ཏེ་ཨ་ནི་ཁྱོད་མི་རྒྱུད་ཁྱོད་མི་རིགས་གསུམ་གྱི་ཚོགས་ཨིན་སྨ་རེ་གསུངས་པས། ཏེ་ཨ་ནི་ཚོགས་གསུམ་བྱིན་གྱིས་བརླབས་ལུགས་ཀྱི་ཚོགས་ཨིན་ཞུ་དོ། དང་པ་འདི་འབད་བ་ཅིན་སྐོམ་གྱི་སླར་གསོ་ཨིན་ཟེར་མས། སྐོམ་གྱི་ཚོགས་འདི་འབད་བ་ཅིན་བསོད་ནམས་འདི་འབད་བ་ཅིན་ཏེ་སེམས་ཅན་སྟག་གི་གདོང་ཅོག་ཐེབས་ཡོད་ཟེར་མས། འདི་ཨ་ནི་མར་འོག་གི་ཚོགས་འདི་རློན་གྱི་ཚོགས། ཏེ་བསོད་ནམས་འདི་འབད་བ་ཅིན་མི་གདོང་ཅོག་ཐེབས་ཡོད་ཟེར་མས་ལགས། དེ་མར་མཇུག་གི་ཚོགས་འདི་འབད་བ་ཅིན་རོགས་ཀྱི་ཚོགས། ཏེ་བསོད་ནམས་འདི་འབད་བ་ཅིན་སེམས་ཅན་གཟིག་གི་གདོང་ཅོག་ཐེབས་ཡོད་ཟེར་མས་ལགས། ཨ་ནི་འབད་ནི་འདི་གིས་ཚོགས་འགོ་ཐོག་དང་པ་འདི་རློན་གྱི་རོགས་ཀྱི་ཚོགས་ཟེར་བ་ཅིན་མེ་རག་གི་ཚོགས་ཨིན་ཟེར་མས་ལགས། དེ་འོག་གི་བར་ན་གི་ཚོགས་འདི་འབད་བ་ཅིན་རློན་གྱི་ཚོགས་འདི་ཏེ་ས་སྟེང་གི་སླར་གསོ་ཨིན་ཟེར་མས་ལགས། དེ་མར་མཇུག་མཇུག་གི་ཚོགས་འདི་འབད་བ་ཅིན་ལྕེ་གླིང་ཁྲོ་མོ་གི་སླར་གསོ་ཨིན་ཟེར་མས་ལགས། ཏེ་ཨ་ནི་འོག་ལུ་ད་རུང་ཤིང་གསུམ་ཡོད་པས་ལགས། ཨ་ནི་འབད་ནི་འདི་ཤིང་གསུམ་འདི་འབད་བ་ཅིན་ཏེ་སྐོམ་རློན་རོགས་གསུམ་གྱི་སླར་གསོ་ཨིན་ཟེར་ཞུ་དོ་ལགས། ཨ་ནི་འབད་ནི་དུས་དང་པོ་བླམ་བྱ་རས་པའི་གིས་ཏེ་ང་བཅས་ཡར་མེ་རག་ས་ཏེ་མི་རྒྱུད་གསུམ་གྱི་ཏེ་སླར་གསོ་དང་སླར་ཤིང་འདི་ཚུ་ག་ར་བྱིན་གྱིས་བརླབས་པས། དུས་ད་ལྟོ་བར་ན་ཡང་གྲ་མ་ཉམས་གྲུ་མ་ཉམས་པར་དེ་སྦེ་ར་བྱིན་ནི་ཡོད་ཞུ་ལགས། ཏེ་ཆ་རོགས་ག་གིས་ར་ཏེ་མང་སུ་ཅིག་ཨ་ནི་འདི་ཚུ་ག་ར་ཏེ་ཕར་གོ་བརྡ་སྤེལ་གནང་ཞུ་དོ་ལགས། ལགས་སོ་བཀའ་དྲིན་ཆེ་ལགས།